དེ་གི་འོག་ལུ་ཕྱག་གི་རིམ་པ་འདི་གསུངམ་མས་ལགས། ད་གཞུང་ཚིག་གི་དབང་དུ་བཏང་པ་ཅིན། དུས་གསུམ་གཤེགས་པའི་སངས་རྒྱས་ཀུན། མཆོད་དང་ཚོགས་ཀྱི་མཆོག་བྱས་ལ། ཞིང་རྡུལ་ཀུན་གྱི་གྲངས་སྙེད་ཀྱི། ལུས་བཏུད་པས་ནི་བདག་ཕྱག་འཚལ། བྱང་ཆུབ་སེམས་ཀྱི་ཞིང་རྣམས་དང་། མཆོད་རྟེན་རྣམས་ལ་བདག་ཕྱག་འཚལ། མཁན་པོ་དེ་བཞིན་སློབ་དཔོན་དང་། བརྟུལ་ཞུགས་མཆོག་ལ་ཕྱག་འཚལ་ལོ་ཟེར་གསུངམ་མས། ད་ཕྱག་འཚལ་ཐངས་འདི་ལུ་ང་བཅས་བརྐྱངས་ཕྱག་དང་བསྐུམ་ཕྱག་ཟེར་གཉིས་ཡོད་སྨོ་ལགས། ད་འདི་ག་ནི་གནང་རུང་བཏུབ་པས་ལགས། ད་ཕྱག་ག་ལུ་གནང་ནི་སྨོ་ཟེར་བ་ཅིན་དུས་གསུམ་གཤེགས་པའི་སངས་རྒྱས་ཀུན་ཟེར། ད་འདས་པའི་གི་དུས་སུ་ལུ། ད་ལྟ་གི་དུས་ལུ་མ་འོངས་པའི་གི་དུས་ལུ་ཅིག་བྱོན་པའི་གི་ཏེ་སངས་རྒྱས་ཀུན། མཆོད་དང་ཟེར་བ་ཅིན་འདི་གི་ཐུགས་རྒྱུད་ལུ་ཡོད་པའི་གི་སྤངས་རྟོགས་ཀྱི་ཡོན་ཏན། ཚོགས་བཅས་ལ་ཟེར་བ་ཅིན་ད་འདི་ལུ་ཉམས་ལེན་གནང་སྟེ་སྦེ་བཞུགས་པའི་གི་དགེ་འདུན་འཕགས་པའི་གི་ཚོགས། ཞིང་རྡུལ་ཀུན་གྱི་གྲངས་སྙེད་ཀྱི་ཟེར་བ་ཅིན་ཞིང་འདི་ནང་ལུ་རྡུལ་མང་ཉུང་ག་དེམ་ཅིག་འདུག། རྡུལ་ཟེར་བ་ཅིན་ཐལཝ་མས་སྨོ་ལགས། འོ་ད་གྱངས་ཁ་མཉམ་པའི་གི་ཏེ་ལུས་བཏུད་ཞིནམ་ད། ལུས་བཏུད་པས་ནི་ལུས་བཏུད་དེ་སྦེ་ཏེ་ཁོང་གི་ཞབས་ལུ་གཏུགས་ཏེ་སྦེ་ང་གིས་ཕྱག་འཚལ་ནི་ཟེར་གསུངམ་མས། ལུས་བཏུད་པས་ནི་བདག་ཕྱག་འཚལ། བྱང་ཆུབ་སེམས་ཀྱི་ཞིང་རྣམས་དང་ཟེརཝ་ད་བྱང་ཆུབ་ཀྱི་སེམས་འཁྲུངས་པའི་གི་གཞི། ད་བདེ་བར་གཤེགས་པའི་གི་ཐུགས་ཀྱི་རྟེན་མཆོད་རྟེན། བྱང་ཆུབ་ག་ལོ། བྱང་ཆུབ་སེམས་ཀྱི་མཆོད་རྟེན་རྣམས་ལ་མཁན་པོ། དེ་བཟུམ་སྦེ་རང་ལུ་ཏེ་ད་སྡོམ་པ་ཚུལ་ཁྲིམས་གནང་མི་གི་མཁན་པོ། དེ་བཟུམ་སྦེ་མཆོག་དང་ཡོན་ཏན་གནང་མི་གི་སློབ་དཔོན། འདི་གིས་མ་ཚད་ད་བརྟུལ་ཞུགས་མཆོག་ལའང་ཕྱག་འཚལ་ལོ་ཟེར་བ་ཅིན་ད་བརྟུལ་ཞུགས་ཟེར་བ་ཅིན་ནམ་རྒྱུན་ང་བཅས་འགྲེལ་བཤད་གནངམ་ད་ལུ་བྱ་བ་ངན་པ་འདི་ཕར་བཏུལ། བྱ་བ་བཟང་པོ་ལུ་ཞུགས་ཟེར་གསུངམ་མས། ད་འདི་ང་བཅས་ར་མཆེད་གྲོགས་ག་ར་དེ་སྦེ་བྱ་བ་ངན་པ་བཏུལ་བྱ་བ་བཟང་པོ་ལུ་ཞུགས་མི་ཙོགས་ཙོགས་མས། ཨ་ནི་ཆ་ཁྱབ་སྦེ་ག་ར་ཏེ་བྱང་ཆུབ་ཀྱི་སེམས་རང་གི་ཐུགས་རྒྱུད་ལུ་འཁྲུངས་པའི་གི་གཞི་མས་པ་སྨོ། བདེ་བར་གཤེགས་པའི་གི་ཐུགས་ཀྱི་རྟེན་མཆོད་རྟེན། སྐུ་གཟུགས། གསུང་རབ་གླེགས་བམ། རང་ལུ་སྡོམ་པ་ཚུལ་ཁྲིམས་གནང་མི་གི་མཁན་པོ། རང་ལུ་མཆོག་དང་ཡོན་ཏན་སྟོན་མི་གི་སློབ་དཔོན། རང་དང་གཅིག་ཁར་ཏེ་ཡུན་ནམ་ཞག་རྒྱུན་དུ་ཏེ་ཡོན་ཏན་ཕར་དང་ཚུར་བརྗེ་སོར་གནང་མི་གི་མཆེད་གྲོགས་དམ་པ་འོང་ཚུ་ག་ར་ལུ་ཏེ་རང་གིས་ཏེ་ཕྱག་འཚལ་དགོ་ཟེར་གསུངམ་མས། ད་འཚལ་ཐངས་འདི་ལུ་ད་ཅི་ཞུ་དོ་བཟུམ་སྦེ་བརྐྱངས་ཕྱག་དང་བསྐུམ་ཕྱག་གཉིས་ཡོད། ག་ནི་ར་གནང་རུང་བཏུབ་པས་སྨོ་ཤིག་ལགས།